རྒྱ་གཞུང་ཁྲོམ་དང་སྡོད་པ་བློ་སྦྱོང་བཏུ་བ་ན་ལུ། རང་ལས་ཨ་ཀ་ཕེ་མི་པང་ཕ་མི་ཨ་ལོ་ལོ། ནཱ་འབད་དེ་ད་ལུ་ལོ་11་སྡོད་ཡི་པ་ལོ། ད་ཨ་ནི་11་སྡོདཔ་ད་ལུ་ཚར་གཅིག་སྐྱེལ་ཀམ་ཏོ་མི་སི་སྦེ་ཇ་པཱན་འགྱོ་མི་ནང་ཚུད་ད་ནུག། ག་ཅི་སྦེ་ཚུད་ཡི་ན་ཟེར་དབུགས་ཁམས་སྡོད་ཡི། ག་ཅི་སྨོ་ཟེར་བ་ཅིན་ཏེ་ཁོ་འཆམ་ཞབས་ཁྲ་ག་ར་ཤེས་པས་པ་ཏེ། ད་ལུ་ག་ར་ཤེས་པའི་ཅིག་ལོ་ཁུ་མེད་པ་ཏེ་ཨ་ནི་གི། ད་ཨ་ནི་འགྱོ་ཡི་ལགས། འགྱོཝ་ད་ལུ་ཏེ་འགྱོ་སྦེ་ཏེ་ད་མར་ད་འགྱོཝ་ད་ལུ་ཏེ་ལམ་བདའ་སྟེ་ག་རྒྱལ་ཁབ་ག་ཏེ་འགྱོ་བཏུབ་པས་ཏེ་ཌོ་ལར་འདི་མས། ཌོ་ལར་80་འབག་ཡི་ཁོ་ཅིག་གིས། ཌོ་ལར་80་འབག་སྦེ་ད་མར་ལུ་འདི་ཏེ་མང་ཤོས་ཅིག་ནང་ར་ཨིང་ལིཤ་རྐྱབ་དགོ་པས། དེ་འབདཝ་ད་ད་ལམ་བདའ་དཀའ་ངལ་ཅིག་ག་དེ་སྦེ་དྲག་ག་ཟེར་ན་ཨིན། ཏེ་ང་ལུ་ཨིང་ལིཤ་ཤེས་རུང་མ་ཤེས་རུང་ཡེས་ཅིག་ར་ནོ་ཅིག་ཤེས། ཨ་ནི་གཉིས་ར་བཀོ་རྐྱབ་སྦེ་བཏངམ་དྲག་སྨ་རེ་ཟེར་མི་འདི་ནང་ཁོ་ན་ཚུད་ད་ཡི་ལགས། དེ་ལས་སྦེ་གནམ་གྲུ་ནང་འཛུལ་སྦེ་ལོག་ཅི་མ་པ་འདི་རོགས་ལྟ་ཡི། ལྟ་སྦེ་འབད་ཞིནམ་ལས་ཨེར་ཧོསི་ཊེསི་བུམོ་གནམ་མེད་ས་མེད་འཇའ་རིསམོ་མས་ཁོ་ནི། ཨ་ནི་བཙག་འཐུ་རྐྱབ་ད་ར་བུམོ་འཇའ་རིསམོ་རྐྱབ་མས་པ་ཏེ། སྡོད་ཡ་གོ་རི་སོ་སྡོད་སྦེ་འབད་ཞིནམ་ད་ལུ་ད་སོ་མ་གི་འབག་ཐོན་ཡི་སྨ་རེ་ལགས། ཏེ་འབག་ང་བཅས་ནཱ་ལུ་འབད་བ་ཅིན་རུང་དྲང་བཞག་མས། དང་པ་ར་དེ་ཁར་སྤྱི་ལེ་15་མས་ལགས། གཞན་འབད་ནུག། སྤྱི་ལེ་18་དེ་ཅིག་འབག་འོང་སྟེ། ཧེབ་སམ་སྤྱི་ལེ་15་ཟེར་སླབ་སྟེ། Excuse me, ཧེབ་སམ་སྤྱི་ལེ་15་ཟེར་སླབ་ཅི། དང་པ་ར་ཡེས་འདི་དྲག་མནོ་མས། ཡེས་ཟེར་སླབ་ཅི། ཏེ་བཏང་ད་ཡི། 18་བཏང་སྦེ་གནམ་མེད་ས་མེད་ཕོཝ་ཚ་དོ་དེ་ཁ་ལས། ཕོཝ་ཚ་སྟེ་འབདཝ་རུང་ཤེས་པས་པ་ཏེ་ད་ཕོཝ་ཚ་ཅི་མནོ། ཆུ་འབག་འོང་སྟེ། ཏེ་ཆུ་འདི་འཐུང་དགོ་འདི་མནོ་ཡི་པ་ར་ཕོཝ་ཚ་སྦེ། དེ་འབདཝ་ད་ཧེབ་སམ་མི་ནི་ཝ་ཊར་ཟེར་སླབ་སྟེ། ཏེ་ད་རུང་ཡེས་སླབ་པ་ཅིན་ཨིང་ལིཤ་མ་ཤེས་པའི་གྲངས་སུ་འབད་བ་ཏེ། ནོ་ཟེར་སླབ་ཅི། དེ་ལས་ལོག་པ་ཡང་ཟེར་བ་རེ། དེ་ལས་ཏེ་ཕོཝ་ནང་དེ་ར་མར་སྦེ་ཀོག་མི་ཆག་ཅི། མར་ཆག་སྦེ་འབད་ཞིནམ་ལས་ཚ་ཡི་དོན་ཏེ་ཕར་ལས་ཆུ་ཅིག་ཉོ་འཐུང་ཡི། ཆུ་ཅིག་ཉོ་འཐུང་སྦེ་དེ་ཁ་ལས་མར་ཡེས་ནོ་འདི་ཨིང་ལིཤ་འདི་གནམ་གྲུ་ནང་སླབ་ཚར་ཡི་པ་ཏེ། ཏེ་མར་ཨིང་ལིཤ་མེད་པ་ཏེ། ཕར་ཏེ་ཚུར་ལྟ་སྟེ་རུང་ག་ཅི་སླབ་འོང་ག་མནོ་སྦེ་དེ་སོ་མ་གི་ཆུ་འདི་འཐུང་མི་ང་སྤྱི་ལེ་1་སླབ་སྟེ་གཅིག་ད་ཅན་ཟེར་མི་ཅིག་སླབ་སྟེ་ཚ་ཡི་དོན་ནང་ཚུད་ད་ཡི། ཆུ་འདི་འཐུང་ཚར་མེད་པའི་ཌོ་ལར་གྱི་ཡར་ཡར་མ་ཅན་ཟེར་ཏེ་ཅིག Excuse me ཟེར་སླབ་སྟེ། གཅིག་ད་ཅན་ཟེར་སླབ་ཅི། ཨ་ནི་ཌོ་ལར་འདི་ཁོ་འབག་ཡར་སོ་ཡི། ད་ཌོ་ལར་འདི་ཨིང་ལིཤ་མ་ཤེས་པ་ཅིན་དཀའ་ངལ་འདུག་ལགས། འབྲུག་ལུ་འདི་ཨིང་ལིཤ་འདི་གནམ་མེད་ས་མེད་མྱུར་རུ་བཏུབ་པས། གཞན་ཁར་འགྱོ་བ་ཅིན་འདི་ས་གོ་ནང་འདི་དགོ་པས་ལགས།